ད་ཨ་ནི་ཏེ་རིགས་ལྔ་གི་ཐུགས་ཀ་ལས་ཏེ་ཨ་ནི་རྒྱལ་བ་རིགས་ལྔ་པ་འདི་གི་ཐུགས་ཀ་ལས་ཏེ་གོས་དཀར་མོ་ལ་སོགས་པའི་གི་ལྷ་མོ་ད་ལྔ་ཨིན་མས་སྨོ་ལགས། ཨ་ནི་གི་རྣམས་ཀྱིས་ཏེ་བདུད་རྩི་གང་བའི་བུམ་པ་ཏེ་རེ་རེ་ལྷ་མོ་གོས་དཀར་མོ་དམ་ཚིག་སྒྲོལ་མ་མཱ་མ་ཀི་དེ་ལས་སངས་རྒྱས་སྤྱན་མ་དེ་ལས་དབྱིངས་ཕྱུག་མ་ཨ་ནི་ལྷ་མོ་རེ་རེ་གི་ཕྱག་ལུ་ཏེ་བུམ་པ་རེ་རེ་ཐོགས་ཞིནམ་ལས་རིན་པོ་ཆེའི་བུམ་པ་ཨིན་ལགས། ཏེ་ཐོགས་ཞིནམ་ལས་ཏེ་ཡར་ལས་མར་ཏེ་རང་ལུ་དབང་བསྐུར་ཚུགས་པའི་ཇི་ལྟར་བལྟམས་པ་ཙམ་གྱིས་ནི། ལྷ་རྣམས་ཀུན་གྱིས་ཁྲུས་གསོལ་ལྟར་ཟེར། ད་དེ་གོ་བ་ཁ་ཙ་ཏེ་ཞུ་ཡི་སྨོ་ཤིག་ལགས། ལྷ་ཡི་ཆུ་ནི་དག་པ་ཡིས། དེ་བཞིན་བདག་གི་སྐུ་ཁྲུས་གསོལ། ཨོཾ་སརྦ་ཏ་ཐཱ་ག་ཏ་ཨ་བྷི་ষེ་ཀ་ཏ་ས་མ་ཡ་ཤྲཱི་ཧཱུྃ་ཟེར་ཁོང་གིས་ཏེ་ཁོང་གི་ཞལ་ལས་གསུངམ་སྦེ་ཏེ་ཚིག་འདི་རང་གིས་སླབ་དགོ་པས། དེ་འབདཝ་ད་ཡར་ལས་ཁོང་གི་ཞལ་ལས་གསུངས་མི་གི་མོས་པ་བྱས་ཏེ་གི་སྦེ་ཞེས་གསུངས་ཤིང་། སྤྱི་བོ་ནས་བདུད་རྩིའི་རྒྱུན་གྱིས་དབང་བསྐུར་ཟེར་ཡར་མགུ་ལས་མར་ཏེ་ཁྲུས་ཆུ་ཨ་ནི་སྦེ་བླུགས་ཏེ་རང་ཉིད་འཕགས་པ་ཏེ་བཅུ་གཅིག་ཞལ་གྱི་སྐུ་རུ་གསལ་བའི་སྤྱི་བོ་ལས་མར་ཏེ་ཁོང་གིས་ཨ་ནི་ཁྲུས་ཆུ་དེ་བླུགས་པའི་སྒང་ལས་སྒོ་གསུམ་གྱི་དྲི་མ་དག་ནས་ཟེར་རང་གི་ཏེ་ལུས་ངག་ཡིད་གསུམ་སྒོ་གསུམ་གྱི་དྲི་མ་དག་ནས་ཏེ་ཡེ་ཤེས་ཀྱི་ཏེ་ད་ཆ་མཉམ་ར་ཏེ་ད་དྲི་མ་དག་ཆུ་དེ་ཡར་ལས་མར་སྦེ་ཏེ་ད་གཟུགས་ཁ་ལུ་ལྟེམ་ལྟེ་སྦེ་འཛུལ་བ་ལས་དཔེར་ན་ལུ་དམ་སྦྱིས་ནང་ལུ་ཏེ་ཨོམ་བླུགས་དོ་བཟུམ་སྦེ་ཏེ་ལྟེམ་ལྟེ་སྦེ་གང་སྟེ་གི་སྦེ་ཏེ་ཡེ་ཤེས་ཀྱི་བདུད་རྩིའི་ཆུས་གང་། བདུད་རྩི་གི་ཆུ་གིས་ཏེ་ལུས་གང་ཞིང་ཟེར་ཏེ་མར་གང་ཏེ་མར་ལས་ཡར་གང་སྟེ་ཡར་ལས་སྦོ་ལུས་དགོ་པས་ཏེ། ཡར་ད་སྦོ་ལུས། ད་ཨ་ནི་སྦོ་ལུས་མི་འདི་གིས་ཏེ་ཆུ་ལྷག་མ་ཡར་ལུས་པ་ལས་ཟེར། ད་ཨ་ནི་རང་གི་སྤྱི་གཙུག་ལས་ཏེ་ད་ཆུ་འདི་སྦོ་ལུས་ཏེ་འགྱོ་བའི་སྒང་ལས་ཏེ་སྤྱི་གཙུག་ཏུ་ཏེ་ད་ལྟོ་རིགས་བདག་གཙོ་བོ་འདི་འོད་དཔག་མེད་བླ་མའི་གི་ངོ་བོ་ཏེ་ངོ་བོ་ཏེ་ད་རང་གི་རྩ་བའི་བླ་མ་ཏེ་རྣམ་པ་རྒྱལ་བ་འོད་དཔག་མེད་སྦེ་གསལ་བཏབ། རྒྱལ་བ་འོད་དཔག་མེད། ཏེ་དེ་ལས་ཡར་དཔྲལ་བ་ལུ་བཅོམ་ལྡན་རྒྱལ་བ་མི་བསྐྱོད་པ། རྣ་བ་གཡས་པ་ལུ་རིན་ཆེན་འབྱུང་ལྡན། རྣ་བ་གཡོན་པ་ལུ་དོན་ཡོད་གྲུབ་པ། དེ་ལས་ལྷ་རྟག་པ་རྣམ་པར་སྣང་མཛད། རྟག་པ་ཟེར་བ་ཅིན་ཆད་ལྟ་གོ་སྨོ། ཏེ་རྣམ་པར་སྣང་མཛད། ད་ཨ་ནི་ཨ་ནི་ཨིན་གསུངས་མས། ཨ་ནི་གསལ་བཏབ་དགོ་ཟེར་ཨིན་མས། རྟག་པ་རྣམ་པར་སྣང་མཛད་ཀྱིས་དབུ་བརྒྱན་པར་གྱུར་ཟེར། ཨ་ནི་ཏེ་རིགས་ལྔ་འདི་ཏེ་དང་པ་ར་ཡར་ཏེ་ད་ག་ཅི་ལོ་རང་གི་སྤྱི་གཙུག་ལུ་འབད་བ་ཅིན་ཏེ་ད་རྒྱལ་བ་འོད་དཔག་མེད། ཏེ་དཔྲལ་བ་ལུ་འབད་བ་ཅིན་མི་བསྐྱོད་པ། ཏེ་རྣ་བ་གཡས་པའི་ནང་ལུ་འབད་བ་ཅིན་རིན་ཆེན་འབྱུང་ལྡན། རྣ་བ་གཡོན་པ་ལུ་འབད་བ་ཅིན་དོན་ཡོད་གྲུབ་པ། ཏེ་ཕྱེད་ལྟ་གོ་ཕྱེད་ལྟ་རྟག་པ་ཟེར་ཕྱེད་ལྟ་ཟེར་དོ་མེན། རྟག་གོ་རྟག་གོ། ཕྱེད་ལྟ་མེན་མེན་ཉ། རྟག་པ་རྣམ་པར་སྣང་མཛད་ཀྱིས་དབུ་བརྒྱན་པར་གྱུར་ཟེར། དེ་ནས་མཆོད་པ་བྱིན་གྱིས་བརླབ་ནི་མས། ད་ཨ་ནཱ་ལས་ཏེ་ད་བདག་བསྐྱེད་ཀྱི་མཆོད་པ་ཨིན། ཏེ་ད་ཨོཾ་ཨ་མྲྀ་ཏ་ཀུཎྜ་ལི་ཧཱུྃ་ཕཊ་ཟེར་མི་འདི་གིས་ད་མཆོད་པ་ལུ་མཁོ་བའི་གི་ད་ང་བཅས་ར་ཏེ་དྲི་ཟ་ཏེ་མི་མ་ཡིན་ང་བཅས་ར་གིས་མིག་མ་མཐོང་མི་ལེ་ཤ་ཡོད་ལགས། མེ་ཏོག་ལུ་དྲི་ཟ་ཨ་ནི་མཁོ་ཡི་ལོ། བདུག་སྤོས་ལུ་ཨ་ནི་མཁོ་ཡི་ལོ་ཟེར་རྩི་ནི་ཡོད། ད་དེ་ཚུ་ཕར་དཔེ་ཆ་གཞན་འདི་ཚུ་ནང་རྒྱས་ཤིང་རྒྱས་པ་སྦེ་འདུག། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་གི་བགེགས་འདི་ཚུ་ཕར་བསངས། ཏེ་གཙོ་བོ་འབག་བཙོག་གི་དྲི་མ་ངན་པ་ཐམས་ཅད། དེ་ལས་ཨོཾ་སྭ་བྷཱ་ཝ་ཤུདྡྷ་གིས་ད་མཆོད་རྫས་དེ་དག་ཐམས་ཅད་སྟོང་པར་སྦྱངས། ཏེ་མཆོད་རྫས་དེ་དག་ཐམས་ཅད་ཀྱང་ཏེ་སྟོང་པར་སྦྱང་དགོ་མི་འདི་ད་དེ་ལུ་འཛིན་ཆགས་མ་ཞུགས་ནི་དང་སེར་སྣ་མ་ཞུགས་ནི་གི་ཆེད་དུ་ཨིན། དེ་དག་ཐམས་ཅད་ངོ་བོ་སྟོང་པ་ལུ་སྟོང་པ་ཡིན་པར་སྦྱངས་ཞིནམ་ལས་ཏེ་སྟོང་པའི་ངང་ལས་ཟེར། ཏེ་དང་པ་ར་ཡི་གུ་བྷྲཱུྃ་ཅིག་གསལ་བཏབ། བྷྲཱུྃ་ལས་བྱུང་བའི་རིན་པོ་ཆེ་སྣོད་ཡངས་ཤིང་། ད་བྷྲཱུྃ་འདི་ཡོངས་སུ་གྱུར་པ་ལས་གནས་གྱུར་ཏེ་གི་སྦེ་ཏེ་ཨ་ནི་རིན་པོ་ཆེ་སྣོད་ཡངས་ཤིང་ཟེར། རིན་པོ་ཆེ་ཏེ་གསེར་དངུལ་ཟངས་ལྕགས་ད་དེ་ཚུ་གི་བཟོ་བཟོ་གི་སྣོད་ཡངས་ཤིང་རྒྱ་ཆེ་བ་རྣམས་ཀྱི་ནང་དུ་ཟེར། ད་དེ་སྣོད་ལེ་ཤ་སྦེ་གསལ་བཏབ་དགོ་མས། ཨ་ནཱ་ལུ་ཏེ་ད་ཡི་གུ་ཨོཾ་གསལ་བཏབ། ཡི་གུ་ཨོཾ་འོད་དུ་ཞུ་བ་ལས་ཏེ་ཨོཾ་དེ་མར་འོད་དུ་ཞུ་བ་ལས་ཏེ་ད་ལྷ་རྫས་ལས་གྲུབ་པའི་ཟེར། ཏེ་ལྷ་ཡི་གི་རྫས་ང་བཅས་ར་ནཱ་མི་ཡི་གི་ཐ་མལ་པའི་གི་རྫས་མ་ཡིན་པར་ཡར་སུམ་ཅུ་རྩ་གསུམ་དང་ཏེ་དེ་ཚུ་ནང་ལུ་ཡོད་པའི་གི་ལྷ་ཡི་རྫས་ལས་གྲུབ་པའི་གི་དང་པ་ར་ཏེ་མཆོད་ཡོན་ཟེར། ཞབས་བསིལ། མེ་ཏོག་བདུག་སྤོས་མར་མེ་དྲི་ཆབ་ཞལ་ཟས་རོལ་མོ་ལ་སོགས་པའི་གི་མཆོད་རྫས། ད་ཨ་ནི་གཙོ་བོར་གྱུར་པའི་གི་བཀྲ་ཤིས་པའི་རྟགས་བརྒྱད་རྫས་བརྒྱད་རྒྱལ་སྲིད་སྣ་བདུན། ཏེ་རང་གི་ཏེ་ད་བློ་ཡིས་བླངས་ཏེ་ཐུབ་པ་རྣམས་ལ་འབུལ་ཟེར། ག་དེམ་ཅིག་བློ་གིས་སྤྲུལ་ཚུགས་མ་ཤེས་སྤྲུལ་མ་ཚུགས་མ་ཤེས་སྤྲུལ་ཚུགས་ཏེ་སྤྲུལ་ནི་ར་ཨིན་མས་ལགས། ཏེ་བསམ་གྱིས་མི་ཁྱབ་པ་ཟེར་བ་ལས་ཏེ་གྱངས་ཁ་མ་ཆོདཔ་བློ་ཡིས་དཔག་མི་ནུས་པ། དེ་ཡང་ཏེ་ད་དྭངས་ཤིང་ཟེར། ཐོགས་པ་མེད་པ་ཟེར། ད་མཆོད་རྫས་འདི་ཚུ་ག་ར་གཅིག་ཁར་སླ་བསྲེ་རྐྱབ་ད་གཅིག་གཅིག་གུ་ལུ་ཕར་ཐོགས་བོ་ཏོ་རིལ་མི་འབད་ག་ནི་ཡོད་མནོ་བསམ་བཏང་མ་དགོ་གསུངས་མས། ཨིན་མས། དྭངས་ཤིང་གཅིག་གཅིག་ལ་ཐོགས་པ་མེད་པ། ནམ་མཁའི་མཐའ་ཀླས་པར་གྱུར་ཟེར། ད་ནམ་མཁའ་ག་ཁྱབ་ལུ་ཁྱབ་དགོ་གསུངས་མས། ད་ཨ་ནི་སོ་སོ་གི་ཕྱག་རྒྱ་དང་བཅས་ཏེ་གི་སྦེ་ད་ཨརྒྷཾ་ལུ་ཨརྒྷཾ་གི་ཕྱག་རྒྱ། ད་སྔགས་ཀྱི་དོན་དག་ཅོག་ར་འཐད་ལགས། ཨརྒྷཾ། ཨོཾ་ཨརྒྷཾ་ཨཱཿཧཱུྃ། ཨོཾ་པཱདྱཾ་ཨཱཿཧཱུྃ། ཨོཾ་པུཥྤེ་ཨཱཿཧཱུྃ། ཨོཾ་དྷཱུ་པེ་ཨཱཿཧཱུྃ། ཨོཾ་ཨཱ་ལོ་ཀེ་ཨཱཿཧཱུྃ། ཨོཾ་གནྡྷེ་ཨཱཿཧཱུྃ། ཨོཾ་ནིརྠ་ཨཱཿཧཱུྃ། ཨོཾ་ཤབྡ་ཨཱཿཧཱུྃ་ཞེས་དེ་བྱིན་གྱིས་བརླབས་ཞིནམ་ལས་ད་ཨ་ནཱ་མར་དེ་ལས་ཏེ་ད་མཆོད་པ་ཕུལ་ནི་མས་ལགས། ཏེ་མཆོདཔ་འདི་ད་ལྟོ་རང་ལུ་ཕུལ་ནི་ལགས། བདག་བསྐྱེད་རང་འཕགས་པ་བཅུ་གཅིག་ཞལ་གྱི་སྐུ་རུ་གསལ་མི་འདི་རང་ལུ་ཏེ་ཕུལཝ་ཨིན་ཚུལ་བལྟ་སྟེ་གི་སྦེ། ད་ཨ་ནི་འབདཝ་ད་ལུ་བདག་བསྐྱེད་ཀྱི་མཆོད་པ་འདི་ཏེ་རང་གི་གཡས་ལས་བརྩམ་དགོ་ཟེར་མི་འདི་ཨ་ནི་མས། རྒྱལ་བ་རྒྱ་མཚོ་མཉེས་བྱེད་མཆོད་པའི་རྫས་ཟེར། ད་རྒྱལ་བ་རྒྱ་མཚོ་དེ་དག་ཐམས་ཅད་ཐུགས་མཉེས་པར་བྱེད་པའི་མཆོད་པའི་གི་རྫས། ཏེ་ད་ཅི་ཡར་ལས་མར་གྱི་ཞུ་དོ་བཟུམ་སྦེ་ར་མས་ལགས། མཆོད་ཡོན་ཞབས་བསིལ་མེ་ཏོག་བདུག་སྤོས་སྒྲོན་མེ་དྲི་ཆབ་ཞལ་ཟས་ལ་སོགས་པའི་གི་ཏེ་ད་བཀྲ་ཤིས་རྟགས་བརྒྱད་རྫས་བརྒྱད་ལ་སོགས་པ་ཏེ་མཆོད་པའི་གི་དངོས་པོ་མ་བྱུང་མ་ཤེས་བྱུ་རུའི་བྱུ་རྫས་མཆོད་པའི་སྤྲིན་ཞིང་ཁམས་རྒྱ་མཚོར་བཀང་སྟེ་ཟེར། ཏེ་ཞིང་ཁམས་རྒྱ་མཚོ་དེ་དག་ཐམས་ཅད་བཀང་སྟེ་གི་སྦེ་ཏེ་ད་འཕགས་པ་བཅུ་གཅིག་ཞལ་ཐུགས་རྗེ་ཆེན་པོ་གཙོ་བོར་གྱུར་པའི་ཏེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ལ་འབུལ་བར་བགྱི་ཟེར་བ་ལས། ད་ཨ་ནཱ་ལས་ཨོཾ་ཨཱརྱ་ལོ་ཀེ་ཤྭ་ར་ཟེར་ད་གཙོ་བོ་རང་ཉིད་འཕགས་པ་བཅུ་གཅིག་ཞལ་གྱི་སྐུ་རུ་གསལ་བཏབ་མི་འདི་ལུ་ཏེ་ཚུར་ད་ཕུལ་ནི་མས་ལགས། ཏེ་གསལ་བཏབ་མི་འདི་ལུ་ཕུལཝ་ད་ལུ་ཏེ་ཨོཾ་ཨཱརྱ་ཟེར་འཕགས་པ་འཇིག་རྟེན་དབང་ཕྱུག་ཨཱརྱ་ལོ་ཀེ་ཤྭ་ར་ས་པ་རི་ཝཱ་ར་ཟེར་འཇིག་རྟེན་དབང་ཕྱུག་གི་ལྷ་ཚོགས་འཁོར་དང་བཅས་པ་ལུ་ཨརྒྷཾ་པྲ་ཏཱིཙྪ་སྭཱ་ཧཱ། པང་གདན་པུཥྤེ་བདུག་སྤོས་ཨཱ་ལོ་ཀེ་གནྡྷེ་ནཻ་ཝི་དྱ་ཤབྡ་དེ་ཏེ་སྔགས་འདི་ག་ཡང་ཅོག་ར་འཐདཔ་སྦེ་སྭཱ་ཧཱ་ཟེར། ད་ཨ་ནཱ་ལས་ཏེ་ད་མཆོད་པའི་གི་ཤུལ་ཤུལ་ད་འདི་བསྟོད་པ། སངས་རྒྱས་ཀུན་གྱི་རབ་ཏུ་བསྔགས། ཡོན་གནས་དམ་པ་ཀུན་བསྐྱེད་པའི། སྤྱན་རས་གཟིགས་ཞེས་མཚན་གསོལ་བ། རྟག་པར་བརྩེ་ལ་ཕྱག་འཚལ་བསྟོད་ཟེར་བ་ལས་སངས་རྒྱས་ཀུན་གྱི་ཏེ་འཕགས་པ་སྤྱན་རས་གཟིགས་ལུ་རྟག་བུ་ན་བུ་བསྔགས་པ། སྤྱན་རས་གཟིགས་ལྟ་བུའི་གི་ཏེ་ད་ཐུགས་ཀྱི་བརྩེ་བ་མེད་པ། སྤྱན་རས་གཟིགས་ལྟ་བུ་སེམས་ཅན་གྱི་འགྲོ་དོན་མཛད་མི་མེད་པ། ཏེ་ཁྱོད་གཅིག་པུ་ཅིག་ཨིན་ཟེར། ཡོན་གནས་དམ་པ་ཀུན་གནས་བསྔགས། ཀུན་བསྐྱེད་པ་ཟེར། ཏེ་ཡོན་གནས་དམ་པ་ཀུན་བསྐྱེད་པས་ཟེར་ཨིན་མས། ཡོན་གནས་དམ་པ་དེ་ག་སྨོ། ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཨིན། སངས་རྒྱས་དང་བྱང་ཆུབ་སེམས་དཔའ་དེ་དག་ཐམས་ཅད་ཀྱང་འཕགས་པ་སྤྱན་རས་གཟིགས་ལུ་བརྟེན་ཏེ་བྱུང་བཞག་བཞགཔ་ཙང་ཙ་འབད་ནི་དེ་གིས་ཡོན་གནས་དམ་པ་ཀུན་བསྐྱེད་པས་ཟེར། ད་ཨ་ནི་འབད་ནི་དེ་གིས་སྤྱན་རས་གཟིགས་ཞེས་མཚན་གསོལ་བ་ཟེར། ད་ལྟ་སེམས་ཅན་ཐམས་ཅད་ལུ་རྟག་བུ་ན་བུ་ཐུགས་ཀྱི་བརྩེ་བའི་སྙིང་རྗེ་དེ་རྒྱུན་མི་འཆད་པ་ཏེ་གཟིགས་ནི་དེ་གིས་སྤྱན་རས་གཟིགས་ཞེས་ཕྱོགས་བཅུའི་རྒྱལ་བ་སྲས་དང་བཅས་པ་རྣམས་ཀྱིས་མཚན་གསོལ་བ། རྟག་པར་བརྩེ་ལ་ཟེར་རྟག་བུ་ན་བུ་ཁོ་གི་ཕྱག་ལཱ་དེ་ཏེ་སྙིང་རྗེ་གི་སྒོ་ནས་སེམས་ཅན་ཐམས་ཅད་ཀྱི་འགྲོ་དོན་མཛད་ནི་དེ་ཨིན་ཟེར་མས། རྟག་པར་བརྩེ་ལ་ཕྱག་འཚལ་བསྟོད་ཟེར། ད་གཉིས་པ་བདག་ཅག་གི་སྔགས། ད་ད་ཅི་ལ་བསྒོམ་བྱ་གི་ལྷ་དེ་ཨ་ནེམ་ཅིག་མས་ལགས། ད་གཉིས་པ་བདག་ཅག་གི་སྔགས་དེ་འབད་བ་ཅིན་དེ་ནས་རང་གི་སྙིང་གར་ཟེར་ད་རང་ཉིད་འཕགས་པ་བཅུ་གཅིག་ཞལ་གསལ་བའི་སྙིང་ག་ལུ་ཏེ་པད་ཟླ་ལ་ཟེར་མི་ད་མེ་ཏོག་པདྨ་དང་ཟླ་བའི་གདན་ལུ་ཡེ་ཤེས་སེམས་དཔའ་ཟེར་ད་ད་ཅི་དེ་དམ་ཚིག་སེམས་དཔའ། དམ་ཚིག་སེམས་དཔའ་དེ་ལུ་ཕར་ཏེ་བདེ་བ་ཅན་གྱི་ཞིང་ཁམས་དང་པོ་ཏ་ལ་ཡི་ཞིང་ནས་ཏེ་བཅུ་གཅིག་ཞལ་འཁོར་དང་བཅས་པ་ནང་བསྟིམ་མི་དེ་ཡེ་ཤེས་སེམས་དཔའ། ད་ཨ་ནི་རང་བདག་མདུན་དབྱེར་མེད་སྦེ་ཡར་སོང་པ་ཏེ་བདག་མདུན་དབྱེར་མེད་དུ་གྱུར་པའི་གི་ཐུགས་ཀ་ལུ་ཏེ་ད་རང་ཉིད་ཡེ་ཤེས་ག་ཅི་ལོ་སྙིང་གར་པད་ཟླ་ལ་ཟེར། ཏེ་ད་ཨ་ནི་མེ་ཏོག་པདྨ་དང་ཟླ་བའི་གདན་ལུ་ཏེ་ཡེ་ཤེས་སེམས་དཔའ་ཅིག་གསལ་དགོ་གསུངས་མས་ཨིན་མས། ཡེ་ཤེས་སེམས་དཔའ་ཅིག་གསལ་བཏབ་དགོ་ཟེར། ཡེ་ཤེས་སེམས་དཔའ་ཇོ་བོ་ཐུགས་རྗེ་ཆེན་པོའི་གི་སྐུ་ཚོན་གང་བ་ཟེར་ཨ་ནི་ཨཔ་ཐེག་པ་བཟུམ་ཅིག་ཨིན་མས། ཚོན་གང་ཟེར་བ་ཅིན་ཨ་ནི་ཨཔ་ཐེག་པ་ཅིག་གི་ཚད་ལུ་སླབ་ཨིན། ད་ཨ་ནི་འཕགས་པ་བཅུ་གཅིག་ཞལ་གྱི་སྐུ་ཚོན་གང་བ་གཅིག་གི་ཐུགས་ཀར་ཟེར། ཏེ་ཨ་ནི་བཅུ་གཅིག་ཞལ་ཆུང་ཀུ་ཅིག་ཏེ་ཨ་ནི་ཨཔ་ཐེག་པ་བཟུམ་ཅིག་གི་ཚད་ཅིག་ཏེ་གསལ་བཏབ་པའི་ཤུལ་ལས་ཨ་ནི་གི་ཐུགས་ཀ་ལུ་ད་རུང་ཨ་ནི་ཡེ་ཤེས་སེམས་དཔའ་དེ་གི་ཐུགས་ཀ་ལུ་ཏེ་ར་མེ་ཏོག་པདྨ་དང་ཟླ་བའི་གདན་གྱི་སྟེང་དུ་དེ་ལས་ཏིང་ངེ་འཛིན་སེམས་དཔའ་ཟེར། ཨ་ནི་ལུ་སེམས་དཔའ་སུམ་བརྩེགས་ཟེར་སླབ་ཨིན། བདག་དམ་ཚིག་སེམས་དཔའ། བདག་དམ་ཚིག་སེམས་དཔའ་གི་ཐུགས་ཀ་ལུ་ཇོ་བོ་ཐུགས་རྗེ་ཆེན་པོ་ཡེ་ཤེས་སེམས་དཔའ་ཚོན་གང་བ་གསལ་བཏབ་མི་དེ་ཡེ་ཤེས་སེམས་དཔའ། ཡེ་ཤེས་སེམས་དཔའ་དེ་ཡི་གི་ཐུགས་ཀ་ལུ་ཏིང་ངེ་འཛིན་སེམས་དཔའ་ཟེར་སྔགས་ཀྱི་ས་བོན་ཅིག་གསལ་བཏབ་དགོ་པ། ཡི་གུ་ཧྲཱིཿ་རིང་ཆ་ཚེག་དྲག་དང་བཅས་པ་དཀར་པོ་ཅིག་གསལ་བཏབ་མི་དེ་ལུ་ད་ཨ་ནི་ཏིང་ངེ་འཛིན་སེམས་དཔའ་ཟེར། སེམས་དཔའ་སུམ་བརྩེགས། དམ་ཚིག་སེམས་དཔའ། ཡེ་ཤེས་སེམས་དཔའ། ཏིང་འཛིན་སེམས་དཔའ་ཨིན་མས། ད་ཨ་ནི་ཧྲཱིཿ་དཀར་པོ། ཨ་ནི་འབདཝ་ད་ཏིང་ངེ་འཛིན་སེམས་དཔའ་ཧྲཱིཿ་དཀར་པོ་ཟེར་ཏེ་གསལ་བཏབ། ད་ཨ་ནི་དེ་ལས་འོད་ཟེར་གྱི་སྣ་ལ་ཟེར། ད་ཨ་ནི་ལས་འོད་ཟེར་དཔག་ཏུ་མེད་པ་འཕྲོས་པའི་ཤུལ་ལས་ཨ་ནི་འོད་ཟེར་དེ་གི་རྩེ་མོ་ལུ་ཐུགས་རྗེ་ཆེན་པོའི་སྐུ་བཞུགས་པ་དཔག་ཏུ་མེད་པ་འཕྲོས་ཟེར། ཨ་ནི་འོད་ཟེར་གནམ་མེད་ས་མེད་འཕྲོས་པའི་ཤུལ་ལས་ཏེ་འོད་ཟེར་རེ་རེ་གི་རྩེ་མོ་ལུ་ཏེ་འཕགས་པ་ཐུགས་རྗེ་ཆེན་པོ་གི་སྐུ་རེ་རེ་གསལ་བཏབ་སྟེ་གི་དེ་ད་ལྟོ་ཨ་ནི་དམིགས་པ་དང་པོ་ལས་དང་པོ་པ་དེ་ཚུ་གིས་འབད་མི་ཚུགས་ལགས། ཏེ་ཨིན་རུང་ཡང་ནཱ་ཨ་ནེ་སྦེ་གསུངས་བཞག་ནུག། ཏེ་ད་ཨ་ནི་སྐུ་བཞུགས་པ་དཔག་ཏུ་མེད་པ་འཕྲོས་པའི་ཤུལ་ལས་ཏེ་ཁམས་གསུམ་གྱི་སེམས་ཅན་ཐམས་སེམས་ཅན་རེ་རེ་ལུ་ད་ཨ་ནི་འོད་ཟེར་དེ་ཕོག། འོད་ཟེར་དེ་གི་རེ་རེ་གི་རྩེ་ལུ་ཏེ་འཕགས་པ་བཅུ་གཅིག་ཞལ་རེ་རེ་གསལ་བཏབ་ད་ལུ་ཨ་ནི་ཏེ་ག་ཕོག་ས་ལུ་ཏེ་སེམས་ཅན་ཐམས་ཅད་ཀྱི་རྒྱུད་ལུ་ཕོག་པའི་སྒང་ལས་ང་བཅས་ར་ཁམས་གསུམ་འདོད་ཁམས་གཟུགས་ཁམས་གཟུགས་མེད་ཀྱི་ཁམས་གསུམ། ད་ཨ་ནི་སེམས་ཅན་ཐམས་ཅད་ཀྱི་སྡིག་སྒྲིབ་སྦྱངས། ཏེ་ཆ་མཉམ་ར་ཏེ་འཁོར་བ་སྟོང་ཟེར་མི་དེ་ཨ་ནི་མས། ཏེ་འཁོར་བ་དོང་ནས་སྤྲུགས་པར་བྱིན་གྱིས་རློབས་ཟེར་ཨིན་མས། ད་ཨ་ནི་འབདཝ་ད་ལུ་ཏེ་སེམས་ཅན་ཐམས་ཅད་ཆ་མཉམ་ར་ཏེ་ཕུད་རྡོག་གཅིག་ར་ཏེ་མེད་པར་ཏེ་ཡར་ཏེ་འཕགས་པ་སྤྱན་རས་གཟིགས་ཀྱི་གོ་འཕང་ལུ་བཀོད་དགོ་གསུངས་མས། ད་དམིགས་པ་དེ་ཨ་ནི་སྦེ་བསྐྱེད་དགོ་མས། གོ་འཕང་ལ་བཀོད། འོད་ཟེར་ཚུར་བསྡུས་ནས་ཐུགས་ཀར་ཧྲཱིཿ་ལ་ཐིམ། ད་འོད་ཟེར་ཕར་འཕྲོས་པའི་སྐབས་དེ་ལུ་ད་ཨ་ནི་སྦེ་ཏེ་ད་འོད་ཟེར་རེ་རེ་གི་རྩེ་མོ་ལུ་འཕགས་པ་བཅུ་གཅིག་ཞལ་རེ་རེ་གསལ་བཏབ། དེ་སེམས་ཅན་རེ་རེ་ལུ་ཕོག་པ་ལས་ཁམས་གསུམ་ན་ཡོད་སེམས་ཅན་ཐམས་ཅད་ཆ་མཉམ་གཅིག་ཀྱང་ཏེ་ད་ཁམས་གསུམ་འཁོར་བའི་གི་སྡུག་བསྔལ་གྱི་རྒྱ་མཚོ་འདི་ནང་ལུ་མ་ལུས་པར་ཏེ་ཆ་མཉམ་ར་ཡར་ཏེ་སྤྱན་རས་གཟིགས་ཀྱི་གོ་འཕང་ལུ་བཀོད། ད་རུང་འོད་ཟེར་དེ་ལོག་ཚུར་ལོག་པའི་སྒང་ལས་འོད་ཟེར་ཚུར་བསྡུས་ནས་ཐུགས་ཀར་ཧྲཱིཿ་ལ་ཐིམ་པར་གྱུར་ཟེར། ཏེ་དེ་དག་ཐམས་ཅད་ཆ་མཉམ་ར་ཏེ་ད་འོད་ཟེར་ཚུར་བསྡུས་ཏེ་གི་འོད་ཟེར་སླར་ཡང་ལོག་སྟེ་རང་གི་ཐུགས་ཀའི་ཧྲཱིཿ་ལ་བསྡུས། ཐིམ་པར་གྱུར་ཟེརཝ་ལས་ད་ཨ་ནཱ་ལས་ཏེ་ཐུན་དང་པོ་གི་ཏེ་སྐབས་སུ་འབད་བ་ཅིན་ཏེ་ཕྲེང་བ་བྱིན་རླབས་རྐྱབ་དགོ་ཟེར་མས། ཨོཾ་རུ་ཏྲ་མ་ཎི་པྲ་བ་དྷཱ་ན་ཡེ་སྭཱ་ཧཱ་ཟེར་མི་འདི་ཏེ་ཚར་21་དེ་བགྱང་། ད་ཨ་ནི་གི་ཏེ་ཕྱེངམ་ཨ་ནི་གི་སྐབས་སུ་ལུ་ཕྱེངམ་བགྱང་ནི་མེད་ལགས། ལག་པ་སྦེ་ ཏེ་གྱངས་ཁ་འདི་ལག་པ་སྦེ་རྐྱབ་པའི་ཤུལ་ལས་ཏེ་ཕྱེངམ་འདི་ཨ་ནི་སྤར་གྱི་སྦུག་ལུ་བཞག་སྨོ་རོ། ཨ་ནི་སྦེ་གྱངས་ཁ་འདི་ནཱ་ཏེ་ད་ལགཔ་གཅིག་གིས་རྐྱབ། ལགཔ་གཅིག་གུ་ཏེ་ཕྱེངམ་འདི་ཨ་ནི་སྦེ་བཤེད་སྦེ་བཞག་པའི་ཤུལ་ལས་ཏེ་ཨོཾ་བཛྲ་མ་ཎི་པྲ་བ་དྷཱ་ན་ཧི་སྭཱ་ཧཱ་ཟེར་མི་འདི་ཏེ་ཚར་21་ཏེ་རྐྱབ་པའི་ཤུལ་ལས་དེ་ལས་ཧུ་ཟེར་ད་ཨ་ནི་ཕྱེངམ་འདི་གུ་སྔགས་རྐྱབ་པའི་ཤུལ་ལས་ཏེ་ཕྲེང་བ་བྱིན་རླབས་ཟེར་ཨ་ནི་མས། ད་ཨ་ནཱ་ལས་སྦེ་དེ་ལས་ད་འཕགས་པ་11་ཞལ་གྱི་གཟུངས་རིང་ཟེར། ཏེ་གཟུངས་རིང་འདི་ཏེ་ང་བཅས་ར་ད་རེས་ནངས་པ་ཏེ་ད་གདངས་སྦེ་འཐེན་ཏེ་འདུག་སྨོ་ལགས། ན་མོ་རཏྣ་ཏཱ་ར་ཡ་ཡ། ན་མ་ཨཱརྱ་ཛྙཱ་ན་ས་ག་ར་བཻ་རོ་ཙ་ན། བོ་ཧ་རཱ་ཛཱ་ཡ། ཏ་ཐཱ་ག་ཏཱ་ཡ། ཨ་ར་ཧ་སམ་ཡག་སམ་བུདྡྷ་ཡ། ན་མ་སརྦ་ཏ་ཐཱ་ག་ཏེ་བྷྱེ། ཨ་ར་ཧ་ཏེ་བྷྱེ། སམ་ཡ་ཀ་བུདྡྷེ་བྷྱེ། ན་མ་ཨཱརྱ་ཨ་ཝ་ལོ་ཀི་ཤྭ་ར། བོ་དྷི་ས་ཏྭ་ཡ། མ་ཧཱ་ས་ཏྭ་ཡ། མ་ཧཱ་ཀ་རུ་ཎི་ཀ་ཡ། ཏེ་ཡ་ཐ། ཨོཾ་དྷ་ར་དྷ་ར་དྷི་རི་དྷི་རི་དུ་རུ་དུ་རུ། ཨི་ཏི་བི་ཏི་ཙ་ལེ་ཙ་ལེ། པྲ་ཙ་ལེ་པྲ་ཙ་ལེ། ཀུ་སུ་མི་ཀུ་སུ་མི་ཝ་རེ། ཨི་ལི་མི་ལི་ཙིཏྟི་ཛྭ་ལ་མ་པ་ན་ཡེ་སྭཱ་ཧཱ་ཟེར་མི་འདི་ཨ་ནི་ཏེ་འཕགས་པ་ཐུགས་རྗེ་ཆེན་པོའི་11་ཞལ་གྱི་གཟུངས་རིང་ཏེ་གནམ་མེད་ས་མེད་ཀྱི་བྱིན་རླབས་ཨིན་མས་ལགས། ཏེ་ཚར་རེ་རེ་བགྱང་པ་ཅིན་བསྐལ་པ་བཞི་ཁྲི་རེ་རེ་གི་ཚོགས་རྫོགས་པའི་གི་ཏེ་ད་ལོ་རྒྱུས་ཡང་ཏེ་ད་མདོ་སྡེ་སྙིང་རྗེ་པདྨ་དཀར་པོ་གི་མདོ་ལས་ཏེ་དེ་སྦེ་གསུངས་ཏེ་འདུག། ད་ཨ་ནི་འབདཝ་ད་ལུ་གཟུངས་སྔགས་བྱིན་རླབས་ཆེ་ཤོས་ཨིན་ལགས། འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་འདི་ང་བཅས་ར་ལྟ་བུ་ན་བུ་བགྱང་ཚུགས་པ་ཅིན་ཤ་ཟ་ཟ་གི་སྡིག་པ་ཨརཝ་རྐུ་རྐུ་གི་སྡིག་པ་མི་ཚངས་པར་སྤྱོད་པའི་སྡིག་པ་དེ་ཚུ་ཡང་ཏེ་དག་པའི་གི་གཉེན་པོ་དེ་བ་ལྷགཔ་ག་ནི་ཡང་མེད་ཟེར། ད་ཨ་ནི་གཟུངས་རིང་ད་ཨ་ནི་གཟུངས་རིང་འདི་ཚར་གཅིག་གིས་འབད་མི་དགོ་གསུངས་མས། ཏེ་གཟུངས་ཐུང་འབད་དགོ་ལས་ཏེ་ཏེ་ཡ་ཐ་ཨོཾ་དྷ་ར་དྷ་ར་དྷི་རི་དྷི་ལི་མ་སྦེ་ཏེ་ཨ་ནི་སྔགས་གྱངས་ཁ་ལེ་ཤ་བསག་དགོཔ་ད་ལུ་ཏེ་ཡ་གཟུངས་རིང་འདི་ཏེ་རྐྱབ་ཚུགས་ནི་འདི་རབ་མས་ཏེ་སྨོ་ཤིག་ལགས། ཏེ་སྨྱུང་གནས་ནང་ལུ་ཏེ་ཨིན་རུང་ཡང་ཏེ་ད་དེ་ནང་ལུ་བཏང་དགོཔ་རྐྱབ་དགོཔ་ལེ་ཤ་སྦེ་འབདཝ་ད་ལུ་ཏེ་ཡ་གཟུངས་རིང་འདི་བརྒྱ་ཅིག་རྐྱབ་སྡོད་པ་ཅིན་ད་རུང་སྔགས་སྦྱང་བ་ཚུད་ར་ཚུད་པའི་སྒོ་ལས་ཏེ་བརྒྱ་ཅིག་ཡིད་བདེ་ཅིག་ནང་གུ་ཐོབ་ཆེ་བ་ཏེ། རོགས་མ་སྔགས་སྦྱང་བ་ཚུད་ར་ཚུད་པའི་སྒོ་ལས་རྣམ་རྒྱལ་མའི་སྔགས་མ་རྣམ་རྒྱལ་སྟོང་མཆོད་བཏངམ་ད་ལྟ་བུ་ན་བུ་རྣམ་རྒྱལ་སྟོང་མཆོད་བཏང་སྡོད་མི་ཚུ་གིས་རྣམ་རྒྱལ་མའི་སྔགས་བརྒྱ་ཅིག་འདི་ཡིད་བདེ་ཅིག་ར་མས་ཏེ་ཨིན་མས། དེ་ཚེ་ང་ཞུ་དོ་བཟུམ་སྦེ་མ་ཎི་ཟེར་མི་ཚུ་ནཱ་དོགས་པ་ཅིན་གྲོ་ཐལ་ཅིག་གིས་ལང་མས་ཟེར་སླབ་དོ་བཟུམ་སྦེ་མས། ཏེ་ཨིན་རུང་ཡང་ད་ང་བཅས་ར་ཨ་ཙི་ཙི་ཏེ་ད་གོང་མ་ཚུ་ད་ཏེ་ཨ་ཙི་ཙི་ང་བཅས་ར་ཡི་གུ་ཤེས་མི་ད་ཡི་གུ་མ་ཤེས་མི་འབད་ནི་འདི་སྔགས་རིང་ཉུང་འདི་གིས་ལཱ་ཁག་འདུག་པ་ལགས། ཡི་གུ་ཤེས་མི་གིས་ཨ་ཙི་ཙི་རྩ་འགེངས་ལྷབ་ད་པ་ཅིན་ཏེ་སྔགས་འབད་བ་ཅིན་གནམ་མེད་ས་མེད་ར་ཏེ་མི་དགོ་འོང་ཟེར་མནོཝ་མས། ཡི་གུ་འདི་ལོག་ཅི་ར་ལྷག། ཏེ་ཨིན་མས་སྒྲ་དག་གསལ་གསུམ་འབད་རུང་སྔགས་ལེགས་ཤོམ་སྦེ་ལྷག་ཤེས་མི་ཅིག་ལས་ང་བཅས་བཟུམ་ཅིག་འབད་རུང་ཡང་སྔགས་ལོག་ལེགས་ཤོམ་སྦེ་མ་རྐྱབ་པར་འབད་ནི་འདི་གིས་ཨ་ནི་སྔགས་ཀྱི་སྒྲ་འདི་གནམ་མེད་ས་མེད་ལེགས་ཤོམ་དག་མི་ཚུགས་པས་ལགས། ང་བཅས་ཀྱིས་ཧེ་མ་ང་བཅས་སྔགས་ལོག་ཟེར་གནམ་མེད་ས་མེད་ལྷབ་ནི་མིན་ནུག་པ་ཏེ། ཏེ་རུང་ད་རེས་ནངས་པ་ཏེ་སཾསྐྲྀཏ་མི་ཡང་ཏང་གུ་ལ་གི་སློབ་དཔོན་ལེ་ཤ་འདུག། སྔགས་ལེགས་ཤོམ་སྦེ་ལྷག་མི་འདུག་ལགས། ད་ཨ་ནི་འདི་ཚུ་ལས་ཏེ་ང་བཅས་ར་སྔགས་ཀྱི་བློ་ཐབས་འདི་ཚུ་ལྷབ་འབད་བ་ཅིན་ཏེ་སྔགས་འདི་ལུ་སྒྲ་དག་གསལ་གསུམ་ཟེར་སྒྲ་དག་པ་འདི་གནམ་མེད་ས་མེད་ཀྱི་ཁག་ཆེ་ཟེར་མས་པ་ལགས། ཏེ་ད་ཨིན་རུང་ཏེ་གཙོ་བོ་འདི་ད་ང་བཅས་ར་ཏེ་ད་བླ་མ་གིས་ལོག་ཅི་ར་གསུངས་ཏེ་སྨོ། ཏེ་སྨྱུང་གནས་འདི་སྲུང་མི་སྐབས་ལུ་ཁག་ཆེ་ཤོས་འདི་དད་པ་འདི་ལུ་རག་ལས་ཟེར། ཏེ་དད་པ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་སྨྱུང་གནས་སྲུང་མི་ཟེར་སྡོད་རུང་ཏེ་ཁུངས་ཅིག་མེད་ཟེར། རྩ་བ་འདི་ཏེ་ང་བཅས་ར་ཏེ་ད་དད་པ་མེད་པའི་མི་རྣམས་ལ། དཀར་པོའི་ཡོན་ཏན་ག་ལ་སྐྱེ། ས་བོན་མེ་ཡིས་ཚིག་པ་ལ། མྱུ་གུ་སྔོན་པོ་ཇི་བཞིན་ནོ་ཟེར། ཏེ་དད་པ་འདི་ཁག་ཆེ། ད་གཟུངས་རིང་འདི་འབད་བ་ཅིན་ན་མོ་རཏྣ་ཏཱ་ར་ཡ་ཟེར་མི་འདི་ལས་འགོ་བཙུགས་ཏེ་གི་སྦེ་ཏེ་མར་ཨི་ལི་མི་ལི་ཙིཏྟི་ཛྭ་ལ་མ་པ་ན་ཡེ་སྭཱ་ཧཱ་ཟེར་མི་འདི་གསུངས། གཟུངས་ཐུང་ཟེར་བ་ལས་ཏེ་ཕྱེད་ཀ་ལྷགཔ་ཅིག་ཡར་དོ་འགྱོཝ་མས་ལགས། ཕྱེད་ཀ་ལྷགཔ་ཅིག་ཡར་དོ་འགྱོ་ཞིནམ་ལས་ཏེ་ཡར་ད་ཨོཾ་དྷ་ར་དྷ་ར་དྷི་རི་དྷི་རི་དུ་རུ་དུ་རུ་ད་ཨ་ནི་བགྱང་ནི་མས། ད་ཨ་ནི་འདི་ཏེ་བགྱང་མ་པ་ཏེ་སྨོ་ཤིག་ལགས། ཞེས་གཟུངས་རིང་ཚར་གཅིག་གིས་སྣ་དྲངས་ཏེ། ཏེ་ཡ་ཐ་ཨོཾ་དྷ་ར་དྷ་ར་སོགས་གཟུངས་ཐུང་108་རྐྱབ་དགོ་གསུངས་མས། ཐུན་ཏེ་དང་པ་འདི་ལུ། དེ་ལས་ཡང་སྙིང་ཡི་གེ་དྲུག་པ་འདི་ཏེ་ད་རུང་བླ་མ་གིས་གསུངས་ཏེ་སྨོ། ཡི་གུ་1000་རེ་ཏེ་མ་ཎི་1000་རེ་རྐྱབ་ཨིན་ཟེར། ཏེ་དེ་རུ་བཏང་མཚམས་འདི་ཚུ་ཏེ་བླ་མ་གིས་ཆུ་དྭངས་མ་ཉ་ཟེརཝ་སྦེ་ཐུགས་ཡང་འཚེར་ནི་མིན་ནུག། ཁོ་ར་གི་ཐུགས་ཀྱི་སྤྲོ་བ་དང་བཅས་པས་ཏེ་ད་བླ་མ་ཟེར་མི་འདི་ཁོ་ར་གིས་གསུངས་ཏེ་སྨྱུང་གནས་སྲུང་འདི་གི་ལོ་མ་ཧེ་བཟོ་ཅིག་སྨྱུང་གནས་ཀྱི་ཆ་འབད་བ་ཅིན་200་ལྷག་ཟེར་ཨིན་ཟེར། ད་ཨ་ནི་བཟུམ་ཅིག་ཉམས་མྱོང་ཅན་གྱི་རྩ་བ་ལས་ང་བཅས་ར་ཏེ་སྦྱང་བ་འབད་ནི་ཐོབ་ནི་འདི་གནམ་མེད་ས་མེད་ལེགས་ཤོམ་མས་ལགས། གནམ་མེད་ས་མེད་གོ་སྐབས་འདུག། ཏེ་ནཱ་སྨྱུང་གནས་ནང་བཅའ་མར་གཏོགས་མི་འདི་ཚུ་སྐལ་བ་བཟང་མས་ཟེར་ཞུ་ནི། ད་ང་བཟུམ་ཅིག་གིས་བཤད་པ་འབད་བ་ཅིན་མེན་ནི་ཅིག་ཟེརཝ་མེན་སྨ་རེ། ང་ལུ་སྨྱུང་གནས་ཀྱི་སྦྱང་བ་མེད་ག་ནི་ཡང་མེད་ལགས། ཏེ་ཨིན་རུང་ཏེ་ད་ནཱ་ང་རའི་གི་ཕོ་རྒནམ་ཏེ་མཆེད་གྲོགས་བཀྲ་ཤིས་ཕུན་ཚོགས་ཀྱིས་ཏེ་ད་སྨྱུང་གནས་ཀྱི་སྡེ་ཚན་ཅིག་ནང་ལུ་ད་ཨ་ནི་བཟུམ་ཅིག་ད་བཤད་ཚུགས་པ་ཅིན་ཏེ་གནམ་མེད་ས་མེད་ཀྱི་ཏེ་ལེགས་ཤོམ་འོང་ནི་མས་ཟེར་ང་ར་གིས་ག་ཅི་གོ་ཅི་ཅིག་ག་ཅི་གོ་ཆོད་ཅིག་ཏེ་ཕྱག་ཞུ་བའི་ཁུངས་སྦེ་ཨིན་ལགས། ཏེ་ཡང་སྙིང་ཡི་གེ་དྲུག་པ་ཇི་ལྟར་རིགས་པར་བཟླ་ཞིང་། སྤྲོ་བསྡུའི་དམིགས་པ་དེ་ཉིད་གཙོ་བོར་བྱ་ཟེར། སྤྲོ་བསྡུ་གི་དམིགས་པ་དེ་ཡང་ད་ཅི་གུ་ལས་ཀྱི་དེ་ཨིན་ལགས། ཏེ་ད་འོད་ཟེར་ཕར་འཕྲོས་པའི་སྐབས་ལུ་ཐུགས་རྗེ་ཆེན་འོད་ཟེར་ཆེན་པོའི་ད་ཐུགས་རྗེ་ཆེན་པོའི་སྐུ་དཔག་ཏུ་མེད་པ་འཕྲོས། ཏེ་ཁམས་གསུམ་སེམས་ཅན་ཐམས་ཅད་ཀྱི་སྡིག་སྒྲིབ་སྦྱངས། ཆ་མཉམ་ར་སྤྱན་རས་གཟིགས་ཀྱི་གོ་འཕང་ལུ་བཀོད། འོད་ཟེར་ཐམས་ཅད་ཚུར་བསྡུས་ཏེ་གི་སྦེ་སླར་ཡང་རང་གི་ཐུགས་ཀར་ཧྲཱིཿ་ལ་ཐིམ། ཨ་ནི་འོད་ཟེར་སྤྲོ་བསྡུ་ཟེར་ཕར་སྤྲོ་ཚུར་བསྡུ་སྟེ་གི་སྦེ་ཏེ་སྤྲོས་པས་ཁམས་གསུམ་ཐམས་ཅད་བཀྲག་དང་ལྡན། བསྡུས་པས་སྲིད་པ་གསུམ་གྱི་གཟི་མདངས་འཕྲོག། ཏེ་ད་ ག་ཅི་ལོ་ཟེར་གསུང་དོ་ཨ་ནི་སྦེ་ཡོད། ད་ཨ་ནི་སྔགས་ཀྱི་སྐབས་དེ་ལུ་རུང་ཏེ་འོད་ཟེར་སྤྲོ་བསྡུ་འདི་གནམ་མེད་ས་མེད་ཀྱི་སྒྲིབ་སྦྱང་གི་མཆོག་ཏུ་གྱུར་པ་ཨིན་ཟེར་མས་པ་ལགས། ད་ཨ་ནི་འབད་ནི་ད་དེ་ང་བཅས་ར་དམིགས་པ་ཕར་བརྟན་པོ་ཐོབ་མི་ཏེ་བསྐྱེད་རིམ་ལུ་སྦྱང་བ་ཡོད་མི་གིས་འབད་ནི་མ་གཏོགས་ཅིག་ད་ལྟོ་ང་བཅས་ར་ཏེ་ལས་དང་པོ་པ་གིས་ཏེ་འོད་ཟེར་སྤྲོ་བསྡུ་འབད་ཚུགས་པ་ཡང་ལཱ་ཁག་ཅིག་འོང་ཟེར་ཞུ་ནི། ཨིན་རུང་ཏེ་གོམས་ན་སླ་བར་མི་འགྱུར་དངོས་དེ་གང་ཡང་ཡོད་མ་ཡིན་ཟེར། གཙོ་བོ་འདི་ཏེ་ད་ང་བཅས་ར་ཏེ་ད་འབད་ཚུགས་མ་ཚུགས་མེན་པ་ཅིན་ན་འབད་མ་འབད་ཀྱི་ཁྱད་པར་ཨིན་ཟེར་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་ར་མས། ག་ཅི་ར་འབད་དེ་འབད་ས་ཅིག་རུང་ཏེ་འབད་མ་བལྟ་བ་ཅིན་མི་ཤེས་པས་སྨོ། གཉིས་ནས་ཨ་ནི་སྦེ་མས། ང་བཅས་ར་ཚུགས་མི་ཚུགས་པས་ཟེར་སྡོད་པ་ཅིན་ཏེ་ད་ཞུམ་ཞིང་རྩོལ་བ་དོར་བ་ལ་ཕོངས་ལས་ཐར་པ་ཡོད་དམ་ཅི་ཟེར། ཏེ་ང་གིས་འབད་མི་ཚུགས། ད་དེ་ལཱ་ཁག་ནི་མས་ཟེར་སྡོད་པ་ཅིན་ཏེ་འབད་བའི་དུས་མིན་ནུག་པ་ཏེ། ཨིན་རུང་མེན་རུང་ཚར་ཅིག་འབད་བལྟ། ཏེ་འབད་བ་ཅིན་ཏེ་ད་གོམས་ཤ་ཚུད་ནི་ཅིག་འདུག་པ་ཏེ་ཨིན་མས། ད་ཨ་ནི་ཨིན་མས་ཟེར་ཞུ་དོ། སྤྲོ་བསྡུ་ཡི་དམིགས་པ་དེ་ཉིད་གཙོ་བོར་བྱ། དེ་ངེས་ན་ཟེར་ད་ག་ཅི་ཏེ་ད་སྔགས་དེ་སྦྱང་ཏེ་སྤྲོ་བསྡུ་གི་དམིགས་པ་དེ་ཏེ་ག་ཅི་ར་འབད་དགོ་ལོ་ཡོད་ཅི་ལས་ཏེ་ང་བཅས་ར་ཏེ་ཡུན་རིང་པོ་ར་ད་ཅི་མིན་ནུག་པ་སྨོ། ཏེ་ངེས་པ་ཏེ་ད་དབང་ངེས་ཏེ་འབད་བ་ཅིན་སྙིང་གའི་ཟླ་བ་ལ་ཟེར་ད་ཚུར་ད་རུང་རང་གི་སྙིང་གའི་ཟླ་བ་ལ་གནས་པའི་ཡི་གུ་ཧྲཱིཿ་འདི་གི་མཐའ་ལུ་དེ་ལས་སྔགས་ཕྲེང་བཀོད་ལ་ཟེར་སྔགས་ཕྲེང་བཀོད་ནི་མས། ད་ནི་གཟུངས་རིང་འདི་བཀོད་ཚུགས་པ་ཅིན་ནི་རབ་མས། ཏེ་གཟུངས་རིང་བཀོད་མ་ཚུགས་པ་ཅིན་དེ་ལས་ཨོཾ་མ་ཎི་པདྨེ་ཧཱུྃ་ཟེར་མི་སྔགས་ཕྲེང་བཀོད་ལ་གཟུངས་སྔགས་བཀོད་ཡི་ཚུལ་དུ་བཟླ་བའམ་ཟེར་ཨིན་མས། ཏེ་སྔགས་ཕྲེང་འདི་བཀོད་དགོ་པ་ཅིན་སྔགས་བློ་ལས་ཆོག་དགོ་པས་ཏེ་ཨིན་མས། ད་ཨ་ནི་འབདཝ་ད་ལུ་དེ་ལས་ཡང་ན་མ་ཆུ་ཀླད་ཤིང་གི་རྣམ་པ་ཤེལ་ལྟར་དྭངས་པ་ལ་ཟེར། ཏེ་ཡང་ན་ད་རུང་ཏེ་ཐབས་ཤེས་ལེ་ཤ་ཡོད་གསུངས་མས། རང་གི་ཁ་ཡི་གི་ཏེ་ཡ་ཆུ་མ་ཆུ་འདི་སླབ་འོང་ནི་མས་སྨོ་ཤིག་ལགས། ཁ་ཡི་གི་མམ་ཆུ་འདི་མས། མམ་ཆུ་འདི་དེ་ལས་དཔེ་ཆ་གི་ལེབ་ཤིང་གི་རྣམ་པ་ཤེལ་ལྟ་བུ་དྭངས་པ་ལུ་ད་ཨ་ནཱ་ལུ་གཟུངས་སྔགས་ཟེར། ད་གཟུངས་སྔགས་ཨ་ནི་ན་མོ་རེ་ན་ཏཱ་ར་ཡ་ཡ་ཟེར་མི་འདི་ལགས། ད་ཨ་ནི་ཏེ་ད་གཟུངས་སྔགས་ཡོན་ཏན་གསེར་གྱི་ཁ་དོག་ལྟ་བུ་དམིགས་པ་བསླབ་པའི་ཚུལ་དུ་ཟེར། ཡི་གུ་གསེར་གྱི་ཁ་དོག་ལྟ་བུ་སྦེ་ཏེ་ཕར་མགུ་གཡོན་ཁ་ཐུག་རང་གི་ཕར་གཡོན་ཁ་ཐུག་སྟོན་ཞིནམ་ད་ཨ་ནི་སྦེ་གྱལ་ཐེབས་སྦེ་ཏེ་བཞག་པའི་ཤུལ་ལས་ཨ་ནི་སྦེ་ལྷག་དོ་བཟུམ་སྦེ་དཔེར་ན་ལུ་ཡར་ལས་ཕར་ཡི་གུ་ཨ་ནི་བྱང་ཤིང་གུ་ལུ་བེལེཀ་བོཌ་གུ་བྲིས་གྱལ་ཐེབས་སྦེ་བྲིས་བཞག་མི་ང་བཅས་ཀྱིས་ལྷག་ནི་ཡོད་མེན་ན། ད་ཨ་ནི་བཟུམ་སྦེ་རང་གི་ཏེ་ད་ཁ་ཡི་གི་ཏེ་ད་མམ་ཆུ་འདི་མ་ལ་པ་གི་འདི་ཤེལ་གྱི་གླེགས་བམ་སྦེ་གསལ་བཏབ། ད་ལེབ་ཤིང་སྦེ་གསལ་བཏབ། ཨ་ནི་གུ་ལས་ཕར་ཏེ་ད་ན་མོ་རེ་ན་ཏཱ་ར་ཡ་ཡ་ཟེར་མི་འདི་མེན་མས། ད་ཡར་གཟུངས་རིང་འདི་འབད་མ་ཚུགས་རུང་ད་ཏེ་ཡར་ད་ཨོཾ་དྷ་ར་དྷ་ར་དྷི་རི་དྷི་རི་ཟེར་མི་གི་ད་ཨ་ནི་གཟུངས་སྔགས་འདི་ཏེ་མར་ལས་ཚུར་སྦེ་ཨ་ནི་ཏེ་ཡི་གུ་གྱལ་ཐེབས་སྦེ་ཁ་དོག་འདི་གསེར་གྱི་མདོག་ཅན་སྦེ་ཏེ་གསལ་བཏབ་སྟེ་གི་སྦེ་ཏེ་ད་དམིགས་པ་བསླབ་པའི་ཚུལ་དུ་བཟླའོ་ཟེར། ཨ་ནི་ཐབས་ཤེས་མས་ལགས། ཏེ་འོད་ཟེར་སྤྲོ་བསྡུ་གི་ཚུལ་གྱིས་འབད་ནི། དེ་ལས་